ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ཤིག་ལགས། ད་ཁ་ཙ་ད་གེ་སར་རྒྱལཔོ་འདི་གིས་ཏེ་གུ་རུ་རིན་པོ་ཆེ་ལུ་ཏེ་མ་འོངས་ཀྱི་ལུང་བསྟན་བཟུམ་གྱི་ཏེ་ལུང་བསྟན་མ་འོངས་ལུང་བསྟན་ཟེར་ཞུ་རུང་བཏུབ་པས་ལགས། ད་ཨ་ནི་འདི་ཚུ་གི་ལོ་རྒྱུས་འདི་ཚུ་གསུང་གནང་ཟེར་ཆོས་གནང་ཟེར་གྱི་ཤུལ་མ་ད་ཨ་ནི་སྦེ་ཞུཝ་ད་ལུ་ཏེ་གུ་རུ་རིན་པོ་ཆེ་གིས་ཏེ་དེ་གི་ལན་འདི་ཏེ་དེ་སྦེ་གསུངས་ཡི་ཟེར་བཞག་ཡོདཔ་སྨོ་ལགས། ཏེ་ལན་འདི་ག་དེ་སྦེ་གསུངས་ནུག་ཟེར་བ་ཅིན་ད་ཨེ་མ་ཧོ་ཟེར། ཀ་དག་ཆོས་སྐུའི་རིག་རྩལ་ལས། མ་འགགས་བདེ་བ་ཆེན་པོ་ཤར། ཐབས་ཤེས་མཁའ་དབྱིངས་དཀྱིལ་འཁོར་ཤར། ཟུང་འཇུག་དགོངས་པ་ཀློང་བྱང་གནས། རྒྱལ་བ་སྐུ་གཉིས་ཀུན་འདུས་པའི། དུག་གསུམ་སྒྲོན་མེ་དེ་ལྟར་གསུངས་ཟེར། ད་འདི་ཚུ་གནམ་མེད་ས་མེད་འགྲེལ་བཤད་རྐྱབ་དགོ་པས་མིན་འདུག། ཏེ་འགྲེལ་བཤད་རྐྱབ་སྟེ་གི་སྦེ་ཞུ་རུང་མགུ་འཐོམ་མི་ཅིག་ར་མས། ད་འདི་ཚུ་ད་ལྟོ་གནམ་མེད་ས་མེད་འགྲེལ་བཤད་རྐྱབ་དགོཔ་ཅིག་མིན་འདུག། ད་ཐར་མེད་འཁོར་བའི་རྒྱ་མཚོ་ལས། ཀུན་བཟང་གདོད་མའི་ཉི་མ་ཤར། ཐམས་ཅད་སངས་རྒྱས་མ་ཐོབ་པ། རྒྱལ་བའི་ཐུགས་རྗེ་བཏང་མི་སྲིད་ཟེར། ད་ཆོས་ཀྱི་སྐུ་ལས་མ་ཡེངས་བཞིན་ཟེར་སླབ་མི་འདི་ཚུ་དང་ཅོག་ར་གཅིག་པས་ལགས། ད་སངས་རྒྱས་འདི་ཚུ་གི་ཐུགས་ཆོས་སྐུ་ལས་ཏེ་མ་གཡོས་བཞིན་དུ་ར་དེ་ལས་ཏེ་ལོངས་སྐུ་དང་སྤྲུལ་སྐུ་གིས་སྦེ་སེམས་ཅན་གྱི་འགྲོ་དོན་མཛད་མི་གི་ལོ་རྒྱུས་ཨིན་པས་ལགས། ད་ཨ་ནི་འདི་ཚུ་ད་སངས་རྒྱས་འདི་ཚུ་ཐུགས་ཆོས་ཀྱི་སྐུ་ཟེར་ཞུ་རུང་བཏུབ་པས། ཀུན་བཟང་གདོད་མའི་གི་དབྱིངས་ཟེར་ཞུ་རུང་བཏུབ་པས་ལགས། ནམ་མཁའ་འདི་ལས་ཉིམ་ཤར་འོངམ་ད་ལུ་དེ་ལས་ཏེ་ནམ་མཁའ་སྟོང་པའི་སྦུག་ལས་ཉིམ་འདི་ཤར་འོངམ་ད་ལུ་ཉིམ་འདི་གིས་ཏེ་འཛམ་གླིང་གི་མུན་པ་འདི་ཚུ་བསལ་དོ་བཟུམ་སྦེ་ད་སངས་རྒྱས་འདི་ཚུ་གི་ཐུགས་ཟེར་སླབ་རུང་བཏུབ་པས། སངས་རྒྱས་ཀྱི་ངོ་བོ་ཀུན་བཟང་གདོད་མའི་གི་དབྱིངས་ཟེར་སླབ་རུང་བཏུབ་པས། དེ་ལས་ཆོས་ཀྱི་སྐུ་ཟེར་སླབ་རུང་བཏུབ་པས། ཨ་ནི་ནང་ལས་སེམས་ཅན་གྱི་དོན་དག་ལུ་སངས་རྒྱས་ལོངས་སྤྱོད་རྫོགས་པའི་སྐུ་དང་སྤྲུལ་པའི་སྐུ་འདི་ཚུ་ད་ཨ་ནི་སྦེ་ཤར་ཏེ་གི་སྦེ་ཏེ་ཐབས་ཤེས་རྣམ་པ་སྣ་ཚོགས་ཅིག་གི་ཐོག་ལུ་སྦེ་ཏེ་ཁམས་གསུམ་གྱི་སེམས་ཅན་འདི་ཚུ་ཏེ་རྫོགས་པའི་སངས་རྒྱས་ཀྱི་གོ་འཕང་ལུ་བཀོད་ནི་གི་ཕྱག་ལཱ་གནངམ་ཨིན་ཟེར་མས། ད་ཨ་ནི་མ་ཐོབ་ཚུན་ཚོད་ཀྱི་ནང་འཁོད་ལུ་ཏེ་སངས་རྒྱས་ཀྱི་ཐུགས་རྗེ་འདི་གིས་ནམ་ཡང་དེ་ལས་སེམས་ཅན་འདི་ཚུ་ཕར་རྩ་དང་སྤུ་ལས་བཏང་བ་མི་སྲིད་ཟེར་ཨིན་པས་ལགས། དུས་ནམ་ཅིག་གི་ཚེ་ཐུགས་རྗེ་གིས་བཟུང་ར་བཟུང་ཟེར་མས། ད་ལྟོ་ང་བཅས་ར་གི་ལས་ཀྱི་སྒྲིབ་པ་འདི་ཚུ་གིས་སྒྲིབ་སྟེ་མ་གཏོགས་ཅིག་ལུ་ད་ཐུགས་རྗེ་གིས་བཏང་བ་འདི་རྩ་དང་སྤུ་ལས་ར་མི་སྲིད་ཟེར། ད་འདི་ཚུ་ཡར་ལས་མར་གྱི་ཆོས་ཀྱི་ལོ་རྒྱུས་འདི་ཚུ་གསུངམ་ཨིན་པས། ད་དེ་ལས་ད་དམིགས་བསལ་སྦེ་གེ་སར་རྒྱལཔོ་ཁོ་ར་ལུ་གསུངམ་ཨིན་མས། ཡ་འཛམ་གླིང་མི་དབང་གེ་སར་རྒྱལཔོ་ཁྱོད་ཟེར་ཨིན་པས་ལགས། ད་གནས་ཁམས་གསུམ་འཁོར་བ་འདི་ནང་ལུ་ཏེ་ད་དོ་རུང་ཅིག་གསུངམ་ཨིན་པས། གོ་བརྡ་བཟུམ་ཅིག་སྤྲོདཔ་ཨིན་པས། ད་ང་བཅས་ར་གི་ད་ལྟོ་གི་བསྐལ་པ་ཟེར་སླབ་རུང་བཏུབ་པས་ལགས། ད་ལྟོ་གི་དུས་ཚོད་འདི་ནང་ལུ་ད་མཐའ་མེད་པའི་ཟད་མཐའ་མེད་པའི་གི་ཁམས་གསུམ་གྱི་སེམས་ཅན་ཨ་ནི་འདི་ཚུ་གི་དོན་དག་ལུ་ད་ལྟོ་ང་བཅས་ར་གི་བསྐལ་པ་བཟང་པོ་འདི་ནང་ལུ་ཏེ་སངས་རྒྱས་སྟོང་རྩ་གཉིས་ཟེར་ཞུཝ་ཨིན་པས། སངས་རྒྱས་སྟོང་རྩ་གཅིག་བྱོན་ཞིནམ་ལས་རིམ་པ་བཞིན་དུ་སེམས་ཅན་འདི་ཚུ་ལུ་ཆོས་གསུང་ནི་ཨིན་ཟེར་ཏེ་དེ་སྦེ་ཡར་ཞུ་ཡི་པ་སྨོ་ལགས་འགོ་ལས། ད་ཨ་ནི་འབདཝ་ད་ལུ་ད་ད་ལྟོ་གི་བསྐལ་པ་འདི་ནང་ལུ་སངས་རྒྱས་སྟོང་རྩ་གཉིས་སྟོང་རྩ་གཅིག་བྱོན་ནི་གི་ནང་ལས་ད་སངས་རྒྱས་དང་པོ་གཉིས་པ་གསུམ་པ་བཞི་པ་ཚུན་ཚོད་བྱོན་ཟེར་སྨོ་ལགས། སངས་རྒྱས་དང་པོ་འཁོར་བ་འཇིག་བྱོན། གཉིས་པ་གསེར་ཐུབ་བྱོན། གསུམ་པ་འོད་སྲུང་བྱོན། ད་ལྟོ་ང་བཅས་ཀྱི་དུས་ནང་གི་སངས་རྒྱས་འདི་སངས་རྒྱས་ཤཱཀྱ་ཐུབ་པ་ཟེར་བུདྡྷ་ཤཱཀྱ་མུ་ནི་ཟེར་རྡོ་རྗེ་གདན་ལུ་བྱོན། ཆོས་ཀྱི་འཁོར་ལོ་བསྐོར། མངོན་པར་རྫོགས་པར་སངས་རྒྱས་སྦེ་ཨ་ནི་སྦེ་བྱོན་ས་ཨིན་སྨོ་ཤིག་ལགས། དེ་ལས་ད་སངས་རྒྱས་ལྔ་པ་འདི་མ་འོངས་པ་ནང་ལུ་སངས་རྒྱས་བྱམས་པ་མགོན་པོ་ཟེར་རྒྱལ་བ་བྱམས་མགོན་འདི་ད་ལྟོ་དགའ་ལྡན་ལྷ་ཡི་ཡུལ་ལུ་བཞུགས་ཡོད། ད་ཨ་ནི་འདི་དུས་ནམ་ཅིག་གི་ཚེ་རྡོ་རྗེ་གདན་ལུ་བྱོན་ཏེ་གི་སྦེ་ཧེ་མ་སངས་རྒྱས་ཤཱཀྱ་ཐུབ་པ་གིས་ཆོས་ཀྱི་འཁོར་ལོ་བསྐོར་དོ་བཟུམ་སྦེ་བསྐོར་འོང་མས། ད་ཨ་ནི་བཟུམ་སྦེ་དེ་ལས་སངས་རྒྱས་ལྔ་པ་དྲུག་པ་བདུན་པ་བརྒྱད་པ་དགུ་པ་སངས་རྒྱས་སྟོང་རྩ་གཅིག་ཚུན་ཚོད་ཀྱི་བར་ན་ཀོ་ལུ་ད་ཨ་ནི་སྦེ་རིམ་པ་བཞིན་དུ་འཛམ་བུ་གླིང་ནང་བྱོན། ཆོས་ཀྱི་འཁོར་ལོ་འདི་ཚུ་བསྐོར་ཏེ་གི་སྦེ་སེམས་ཅན་གྱི་དོན་མཛད། ཆོས་ཀྱི་འཁོར་ལོ་བསྐོར། ཨ་ནི་སྦེ་འབད་ས་ཅིག་རུང་ར་སེམས་ཅན་གྱི་ལས་ཀྱི་སྒྲིབ་པ་འདི་ལུ་མཐའ་མེད་ནི་འདི་གིས་འཁོར་བ་འདི་ལུ་རྩ་དང་སྤུ་ལས་ར་ཟད་ཐབས་མིན་འདུག་ཟེར་ཨིན་པས་ལགས། ད་ད་ལྟོ་ང་བཅས་ར་གི་དུས་ཚོད་འདི་ཏེ་ནམ་སྨོ་ཟེར་བ་ཅིན་ད་ད་ལྟོ་ང་བཅས་ར་གི་དུས་ཚོད་འདི་བསྐལ་པ་བཟང་པོ་གི་དུས་ཚོད་ཨིན་སྨ་རེ་ཟེར་སླབ་མས་ལགས། བསྐལ་པ་བཟང་པོ་གི་དུས་ཚོད་ཀྱི་ནང་ན་ལས་ད་ལྟོ་ང་བཅས་སངས་རྒྱས་ཤཱཀྱ་ཐུབ་པ་ཟེར་མི་འདི་གི་བསྟན་པ་གི་དུས་ཚོད་ནང་ཨིན་ཟེར་མས། སངས་རྒྱས་ཤཱཀྱ་ཐུབ་པ་གི་བསྟན་པའི་གི་དུས་ཚོད་ནང་ཨིན་མས་སྨོ་ལགས། སངས་རྒྱས་གསུམ་པ་བྱོན། བཞི་པ་ད་ལྟོ་སངས་རྒྱས་ཤཱཀྱ་ཐུབ་པ་གི་བསྟན་པའི་གི་དུས་ཚོད་ནང་ཨིན་པ་འདི་སངས་རྒྱས་ལྔ་པ་འདི་མ་བྱོན། ཨ་ནི་གི་དུས་ཚོད་ནང་ལུ་ཏེ་གནམ་མེད་ས་མེད་བསྟན་པ་གཞན་ལས་ཏེ་ཁྱད་དུ་འཕགས་པའི་གི་དེ་ལས་ཏེ་སངས་རྒྱས་ཀྱི་བསྟན་པ་ཅིག་ཨིན་ཟེར་མས། སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི། ཨ་ནི་ནང་ལུ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ནང་ལུ་གདུལ་བྱ་རྣམ་པ་སྣ་ཚོགས་ཅིག་ཡོད་ནི་འདི་གིས་དེ་ལས་ཏེ་སངས་རྒྱས་ཀྱི་ཆོས་ཡོངས་སུ་རྫོགསཔ་ཅིག་ད་ཨ་ནི་སྦེ་གསུངས་ཏེ་ཡོད་ཟེར་མས། ད་ཨ་ནི་འདི་ཚུ་ཏེ་ང་བཅས་ར་ཆ་ཁྱབ་ཀྱིས་སེམས་པ་བཞག་དགོ་ནི་མས་ལགས། ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ལུ་ད་ཆོས་ལས་ང་བཅས་ར་གི་ཡོངས་གྲགས་ཡོད་མི་གི་དེ་ནི་རྫོགས་ཆེན་ཟེར་སླབ་མས་ལགས། ཨ་ནི་རྫོགས་ཆེན་འདི་ཚུ་ཡང་རྫོགས་ཆེན་གྱི་ཆོས་འདི་ཚུ་ཡང་ནམ་མཁའ་ལུ་ཉིམ་ཤརཝ་དེ་ཤར་ཏེ་གི་སྦེ་ར་ཏེ་ཡོད་ཟེར་ཨིན་པས་ལགས། གནམ་མེད་ས་མེད་ཁྱབ་སྟེ་གི་སྦེ་ཡོད་པའི་ལོ་རྒྱུས་ཨིན་པས། རྫོགས་པ་ཆེན་པོའི་གི་ཆོས་འདི་ཚུ། དེ་བཟུམ་སྦེ་ཕྱག་ཆེན་མེ་ཏོག་ཆར་པ་འབེབས་ཟེར་ཕྱག་རྒྱ་ཆེན་པོ་ཟེར་སླབ་ནི་འདུག་པ་སྨོ་ལགས། བཀའ་བརྒྱུད་འདི་ཚུ་གི་ཆོས་འདི་ཚུ། ཨ་ནི་ཕྱག་ཆེན་འདི་ཚུ་མེ་ཏོག་བཟུམ་སྦེ་ཤར་ཏེ་གི་སྦེ་ནམ་མཁའ་ལས་མར་ཆརཔ་བབས་ཏེ་གི་སྦེ་ཏེ་གནམ་མེད་ས་མེད་དར་ཞིང་རྒྱས་ཏེ་གི་སྦེ་ཏེ་ཡོད་ཟེར་ཨིན་པས་ལགས། དེ་ལས་དབུ་མ་ཟེར་ང་བཅས་ར་གི་དེ་ལས་ཏེ་ཕྱག་རྫོགས་དབུ་གསུམ་ཟེར་སླབ་མས་པ་ལགས། ཨ་ནི་གསུམ་འདི་དོན་དག་ཅོག་ར་གཅིག་ཟེར་མས་ལགས། ཏེ་ཕྱག་ཆེན་རྫོགས་ཆེན་དབུ་མ་ཟེར་ཨ་ནི་གཉིས་འདི་ཨ་ནི་ཆོས་ཨ་ནི་གསུམ་འདི་ལུ་ཏེ་ཁྱད་པར་ག་ནི་མེད་ཟེར་སླབ་མས་ལགས། ཕྱག་ཆེན་རྫོགས་ཆེན་དབུ་མ་ཟེར་ཨ་ནི་གི་ཆོས་གསུམ་འདི་ལུ་འདི་ཟབ་ལོ་འདི་མི་ཟབ་ལོ་ཆོས་འདི་ཁྱད་དུ་འཕགས་ལོ་ཆོས་འདི་དམན་ལོ་ཟེར་གྱི་ཁྱད་པར་མ་པ་ལས་ར་མེད་ཟེར་སླབ་མས་ལགས། ཕྱག་ཆེན་རྫོགས་ཆེན་དབུ་མ་ཟེར་ཨ་ནི་གསུམ་གྱི་ཏེ་དབུ་མ་གི་ཆོས་འདི་གནམ་གྱི་སྟོང་པའི་གི་སྦུག་ལས་ཤར་ཡི་གི་འཇའ་ཚོན་བཟུམ་སྦེ་ཕན་ཐོགས་ཏོག་ཏོ་སེམས་ཁ་ལུ་བབ་ཏོག་ཏོ་སྦེ་ཨ་ནི་སྦེ་ཡོད་ཟེར་ཨིན་པས་ལགས། ཏེ་དེ་འབད་ནི་འདི་གིས་ད་རེས་ནངས་པ་ང་བཅས་ར་ལ་ལུ་གིས་ཆོས་ཨ་ནི་མི་ཟབ་ཨ་ནི་ཟབ་དྲགས་ཨིན་ལོ་ཟེར། ཆོས་དེ་བ་འདི་འདི་མཐོ་ལོ་ཆོས་དེ་བ་འདི་འདི་དམའ་ལོ་ཟེར་ད་ཨ་ནི་སྦེ་སླབ་མི་འདུག་ལགས། ད་དེ་ཚུ་དོན་གྱི་གནད་འགག་ལུ་ལྷོད་པ་དེ་ལས་གཞན་མེད་མེད་མེད་ཟེར་མནོཝ་མས། ཆོས་ཕྱག་ཆེན་རྫོགས་ཆེན་དབུ་མ་ཟེར་མི་ཚུ་ལུ་ཁྱད་པར་ག་ནི་མེད་ཟེར་སླབ་མས། དེ་ལས་དེ་བཟུམ་སྦེ་ཞི་བྱེད་འཕོ་ཆེན་ཏེ་འཇའ་ལུས་ཟེར་ཞི་བྱེད་གཅོད་ཡུལ་ཟེར་ཕ་དམ་པ་སངས་རྒྱས་དང་མ་གཅིག་ལབ་སྒྲོན་ལས་མར་བརྒྱུད་འོང་མི་གི་གཅོད་ཨ་ནི་འཇའ་ལུས་ཀྱི་མཁའ་སྤྱོད་ཨ་ནི་ད་ཞི་བྱེད་ཀྱི་གཅོད་ཨ་ནི་གིས་གཙོས་པའི་གི་ད་ད་ལྟོ་གི་བསྟན་པ་འདི་ནང་ལུ་མདོ་ཡི་ཆོས་ཨིན་རུང་ཨིན། སྔགས་ཀྱི་ཆོས་ཨིན་རུང་ཨིན། མདོ་ཡི་བསྟན་པ་ཨིན་རུང་ཨིན། སྔགས་ཀྱི་བསྟན་པ་ཨིན་རུང་ཨིན། ཨ་ནི་འདི་ཚུ་ཅིག་བ་ཅིག་བྱིན་རླབས་ཆེཝ་ཅིག་བ་ཅིག་ཡ་མཚན་ཆེཝ་སྦེ་ད་ཨ་ནི་སྦེ་དར་ཞིང་རྒྱས་ཏེ་གི་སྦེ་ཡོད་ཟེར་ཨིན་པས་ལགས། ད་ལྟོ་ཨ་ནི་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་མ་ཉམས་པ་སྦེ་ཡོད་པའི་གི་དུས་ཚོད་ནང་ཨིན་ཟེར་མས། ད་ཨ་ནི་གི་དུས་ཚོད་འདི་ནང་ལུ་ང་བཅས་ར་ཆ་ཁྱབ་ཀྱིས་དྲན་པ་བསྟེན་ཟེར་སླབ་མས་ལགས། དལ་འབྱོར་གྱི་མི་ལུས་ཟེར་མི་འདི་ཐོབ་དཀའ་དྲགས་ཨིན་སྨ་རེ་ཟེར། ཏེ་དལ་འབྱོར་གྱི་མི་ལུས་འདི་ཐོབ་དཀའ་དྲགས་ཨིན་པས། ད་ཐོབ་པའི་གི་དུས་ཚོད་འདི་ནང་ལུ་ཆོས་ཟེར་མི་འདི་རྩ་ལས་སེམས་ཁར་མ་དྲན་པར་སྦེ་རང་མི་ཚེ་འདི་ནང་ལུ་རྒྱུ་ནོར་ལོངས་སྤྱོད་ཕྱུགཔོ་སྦེ་བཟོ་ནི་གི་དོན་དག་ལུ་མི་ཚེ་འདི་ནང་ལུ་རྐྱངམ་ཅིག་དགའ་བ་དང་སྤྲོ་བ་ཨ་ནི་བཟུམ་གྱི་སྡོད་ནི་གི་འདི་རྐྱངམ་ཅིག་མནོ་བསམ་བཏང་སྦེ་ད་ཨ་ནི་སྒྲུབ་པས་ཟེར། དེ་ནི་ཏི་རུ་སྒྲུབ་པས་ཟེར་རུང་ཏི་རུ་ལང་མི་ཟེརཝ་འདི་མེད། དེ་ལས་ཏེ་དགའ་བ་དང་སྐྱིད་པ་ཟེར་མི་འདི་ལུ་ཐོབ་ཚར་ཡི་ཟེརཝ་མེད་ཟེར་སླབ་མས་ལགས། ཉིནམ་གཅིག་དགའ་ཉིནམ་གཅིག་སྐྱོ། ཉིནམ་གཅིག་སྐྱོ་ཉིནམ་གཅིག་དགའ་སྦེ་ར་སྡོད་འོང་ཟེར་མས། ཏེ་ཨ་ནི་སྦེ་ཏེ་དེ་ལུ་ཟད་ཐབས་མིན་འདུག། རྫོགས་ཐབས་མིན་འདུག། ཏེ་ཨ་ནི་བཟུམ་གྱི་མི་ལུས་འདི་ནང་ལུ་སེམས་བརྒྱ་ཆ་བརྒྱ་གཞན་ཁར་མ་ཡེངས་པར་དལ་འབྱོར་གྱི་མི་ལུས་འདི་ཐོབ་དཀའ་དྲགས་ཨིན་སྨ་རེ་ཟེར། ཐོབ་པའི་གི་དུས་ཚོད་འདི་ནང་ལུ་ང་གིས་ཆོས་ཅིག་སྒྲུབ་ར་སྒྲུབ་དགོ་ཟེར་མནོ་བསམ་བཏང་དགོ་ཟེར་མས། ཨ་ནི་གི་ཐོབ་པར་དཀའ་བའི་དུས་ཚོད་འདི་ནང་ལུ་དམ་པའི་གི་ཆོས་འདི་ཅིག་མ་སྒྲུབ་བཟུམ་ཅིག་འབད་བ་ཅིན་ད་ལཱ་ཁག་ཨིན་སྨ་རེ་ཟེར་སླབ་མས་ལགས། ནཱ་ལས་ཕར་བལྟ་སྟེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་ཆོས་ཕྱག་ཆེན་ག་ནི་ཕྱག་ཆེན། རྫོགས་ཆེན་ག་ནི་རྫོགས་ཆེན། དབུ་མ་ག་ནི་དབུ་མ། ཞི་བྱེད་ག་ནི་ཞི་བྱེད། ཨ་ནི་གི་ཆོས་འདི་ཚུ་མ་འདྲཝ་མ་འདྲཝ་སྦེ་འདུག་ཟེར་སླབ་མས། ཏེ་ཆོས་འདི་ཚུ་སྒྲུབ་སྟེ་གི་སྦེ་རང་གི་ཚ་ཁ་ཚུད་པ་ཅིན་ཚེ་གཅིག་ལུས་གཅིག་ལུ་འཇའ་ལུས་གྲུབ་ཟེར། ཚེ་གཅིག་ལུས་གཅིག་ལུ་སངས་རྒྱས་ནི་གི་གོ་སྐབས་འདི་ཏན་ཏན་ཡོད་སྨ་རེ་ཟེར་སླབ་མས། དེ་འབད་ནི་འདི་གིས་ད་ཆོས་སྒྲུབ་སྟེ་གི་སྦེ་ཚེ་གཅིག་ལུས་གཅིག་སངས་རྒྱས། ཚེ་གཅིག་ལུས་གཅིག་ལུ་འཇའ་ལུས་གྲུབ་ནི་ལོ་ཟེར་མི་གི་ལོ་རྒྱུས་འདི་ཏེ་གནམ་མེད་ས་མེད་ཨིན་པས། དེ་སྦེ་འབད་མ་ཚུགས་རུང་རང་དང་བསྟུན་ཏེ་ཅིག་ཏེ་དལ་འབྱོར་གྱི་མི་ལུས་འདི་ཐོབ་མི་གི་ཐོབ་དགོ་མི་གི་རྒྱུ་མཚན་འདི་ར་ཆོས་འབད་ནི་ལུ་ཨིན། གཞན་ལུས་རྟེན་ག་ཅི་ར་ལེན་དོ་རུང་ཅོག་ར་གཅིག་ཟེར་སླབ་མས་ལགས། ད་ཨ་ནི་མི་ཡི་ལུས་རྟེན་ཐོབ་དགོ་མི་འདི་ར་ཆོས་སྒྲུབ་ནི་གི་དོན་དག་ལུ་ཨིན། སེམས་མ་ཡེངས་པ་ལུ་ཆོས་སྒྲུབ་དགོཔ་འདི་དེ་ལས་འདི་ངེས་བདེན་ཨིན་ཟེར་སླབ་མས་ལགས། ད་ད་ལྟོ་གི་དུས་ཚོད་ནང་ཡོད་མི་གི་ཆོས་འདི་བཟུམ་འདི་ལགས། ད་ད་ལྟོ་གི་དུས་ཚོད་ནང་ལུ་ཆོས་ སྙིང་ཐིག་གི་ཆོས་ཟེར་སླབ་རུང་སླབ། ཕྱག་ཆེན་ཟེར་སླབ་རུང་སླབ། རྫོགས་ཆེན་ཟེར་སླབ་རུང་སླབ། ཨ་ནི་བཟུམ་མའི་གི་ཆོས་འདི་ཆ་ཚང་ཅིག་ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་ནང་ལུ་ཡོད་ཟེར་མས། ཨ་ནི་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་འདི་གི་དུས་ཚོད་འདི་ནང་ལུ་ཆོས་ཆ་ཚང་ཅིག་ཡོད་དེ་གི་སྦེ་ཕུན་སུམ་ཚོགས་དོ་བཟུམ་མའི་གི་ཆོས་ཅིག་ཧེ་མ་གི་སངས་རྒྱས་འདི་ཚུ་གིས་མ་གསུངས་ཟེར་ཨིན་མས་ལགས། ག་ཅི་སྦེ་ཟེར་བ་ཅིན་གདུལ་བྱ་དང་འཁྲིལ་ཞིནམ་ལས་གསུང་དགོ་ནི་འདི་གིས་འདས་པའི་དུས་ནང་ལུ་དེ་བཟུམ་མའི་གི་མདོ་སྔགས་ཡོངས་སུ་རྫོགས་པའི་གི་ཆོས་མ་གསུངས་ཟེར་མས། ཕྱིས་འབྱུང་སངས་རྒྱས་མ་བྱོན་ཀྱང་ཟེར་ཏེ་དོ་རུང་ནཱ་ལས་ཕར་ད་ཏེ་བསྐལ་བཟང་འདི་ནང་ལུ་སངས་རྒྱས་ལེ་ཤ་བྱོན་ས་ཅི་རུང་ར་དེ་བཟུམ་གྱི་ཆོས་འདི་ཚུ་ཕྱག་ཆེན་རྫོགས་ཆེན་དབུ་མ་ཆ་ཚང་སྦེ་དེ་ལས་ཏེ་མ་གསུངས་ཟེར་ཨིན་པས་ལགས། ད་དེ་འབད་ནི་འདི་གིས་ད་ལྟོ་ཨ་ནི་ཡོད་པའི་གི་དུས་ཚོད་འདི་ནང་ལུ་རང་གི་ལས་དང་སྐལ་བ་དང་བསྟུན་ཏེ་གི་སྦེ་རང་ག་དགའ་སའི་གི་ས་གོ་ནང་ལས་སྦེ་བཞུགས། རང་དང་འབྲེལ་བ་ག་ཆེ་མི་རང་ལུ་དད་པ་ག་ཡོད་མི་ཨ་ནི་འདི་ནང་ལུ་བཞུགས་ཞིནམ་ལས་དེ་ལས་ཏེ་ཆོས་འབད་དགོ་ཟེར་ཨིན་པས་ལགས། ཆོས་ག་ར་འབད་རུང་ཆོས་ག་ར་འབད་རུང་ཕན་ཐོགས་ཙང་ཙ་ར་ཨིན། ཨ་ནི་དང་བསྟུན་ཏེ་གི་སྦེ་སྒྲུབ་དགོ་ཟེར་མས། ད་ཨིན་རུང་ར་ད་དེ་བཟུམ་མའི་གི་ཆོས་འདི་བྱིན་རླབས་གནམ་མེད་ས་མེད་ཆེ་དྲགས་གནམ་མེད་ས་མེད་ཆོས་འདྲ་མ་འདྲ་ཡོད་ས་ཅི་རུང་ར་ད་དུས་ཡུན་ཐུང་ར་ཐུང་སྨ་རེ་ཟེར་སླབ་མས། དང་པ་ར་བསྐལ་པའི་ལུ་མནོ་བསམ་བཏང་ས་ཅི་རུང་ར་བསྐལ་པ་གི་དེ་རིམ་པ་བཞིན་དུ་འགྱུར་འགྱོ་སྟེ་གི་སྦེ། གཉིས་པ་ཟེརཝ་ད་ལུ་ཆོས་འདི་ག་དེ་སྦེ་དར་ཡོད་རུང་རང་གི་མི་ཚེ་འདི་ཐུང་ཀུ་ཅིག་འོང་མི་ནི་འདི་གིས་ཏེ་མི་ཚེ་ཡུན་རིངམོ་སྦེ་སྡོད་པའི་གོ་སྐབས་མེད་ཟེར་ཨིན་པས། དེ་ལས་གསུམ་པ་ཟེརཝ་ད་ལུ་ཏེ་ད་ག་ཅི་ལོ་ག་ཅི་ར་འབད་ས་ཅི་རུང་ར་མི་རྟག་པ་འབད་ནི་འདི་གིས་ཏེ་ཨ་ནི་སྦེ་འགྱུར་འགྱོ་འོང་། དེ་འབད་ནི་འདི་གིས་སེམས་མ་ཡེངས་ཟེར་སླབ་པའི་ལོ་རྒྱུས་ཨིན་པས་ལགས། ད་ད་ལྟོ་གི་བསྟན་པ་འདི་ལས་བྱས་པ་ཅིན་དེ་ལས་ཕར་ད་ཏེ་གི་སྦེ་སངས་རྒྱས་འདི་ཚུ་གིས་དེ་ལས་ཆོས་འདི་ཚུ་གསུངས་ཏེ་གི་སྦེ་བསྐལ་པ་བསྐལ་པ་ལུ་གནས་ས་ཅི་རུང་ར་ད་དེ་ལས་ཏེ་ཚེ་གཅིག་ལུས་གཅིག་ལུ་སངས་རྒྱས་ནི་ལུ་ཚེ་གཅིག་ལུས་གཅིག་ལུ་འཇའ་ལུས་འཕོ་ཆེན་འགྲུབ་ནི་ལུ་ཟེར་མི་གི་ཆོས་འདི་ལཱ་ཁག་ཨིན་སྨ་རེ་ཟེར་སླབ་མས། བསྐལ་པ་ནས་བསྐལ་པ་བསྐལ་པ་གྲངས་མེད་གསུམ། བསྐལ་པ་གྲངས་མེད་14ལུ་བསྐལ་པ་གྲངས་མེད་32ལུ་ཟེར་ཨ་ནི་ཚུ་ཚུན་ཚོད་ཀྱི་བར་ན་གོ་ལུ་ཚོགས་བསགས་ཏེ་གི་སྦེ་སྒྲིབ་པ་སྦྱང་སྟེ་གི་སྦེ་སངས་རྒྱས་ཐོབ་དགོ་པའི་གི་ཆོས་ཨིན། ད་ལྟོ་སངས་རྒྱས་ཤཱཀྱ་ཐུབ་པའི་གི་བསྟན་པ་ལུ་ཡོད་པའི་གི་ཆོས་ཕྱག་ཆེན་རྫོགས་ཆེན་བཟུམ་འདི་ཚུ་དེ་ལས་ལཱ་ཁག་ཨིན་སྨ་རེ་ཟེར་ཨིན་པས་ལགས། ད་ད་ལྟོ་ནང་བཟུམ་ཅིག་འབད་བ་ཅིན་མདོ་དང་སྔགས་ཨིན་རུང་ག་ཅི་གི་ཆོས་ཨིན་ཟེར་ཅི་རུང་ར་ད་དེ་ལས་ཏེ་བྱིན་རླབས་ཆེཝ་ཆེཝ་སྦེ་ད་ཨ་ནི་བཟུམ་སྦེ་འདུག་ཟེར་ཨིན་པས་ལགས། དེ་ལས་འདི་ར་མ་ཚད་ང་བཅས་ར་ཆ་ཁྱབ་ཀྱིས་ཆོས་འདི་སྒྲུབ་ནི་གི་མནོ་བསམ་ཡོད་པ་ཅིན་དེ་ལས་ཏེ་ང་བཅས་ར་ཆ་ཁྱབ་ཀྱིས་ཆོས་འདི་འབད་ནི་མནོ་བསམ་ཡོད་པ་ཅིན་གཞན་བཟུམ་སྦེ་མེན་ཟེར་སླབ་མས། སངས་རྒྱས་ཤཱཀྱ་ཐུབ་པའི་གི་ཆོས་འདི་ལུ་སྒྲུབ་ནི་ལུ་འདི་ལུ་རིགས་བཟང་ངན་གྱི་ཁྱད་པར་ག་ནི་ཡང་མེད་ཟེར་སླབ་མས། ཆོས་སྒྲུབ་ནི་འདི་ལུ་རིགས་བཟང་དང་རིགས་མཐོ་ཤོས་འདི་ཚུ་གིས་ཆོས་འདི་སྒྲུབ་བཏུབ། རིགས་ངན་པ་རིགས་དམའ་ཤོས་འདི་གིས་ཆོས་འདི་སྒྲུབ་མི་བཏུབ་ཟེར་གྱི་ཆགས་སྡང་ཕྱོགས་རིས་ཀྱི་རིགས་ཀྱི་ཁྱད་པར་ཡང་ག་ནི་ཡང་མེད་ཟེར། ག་གིས་ར་སྒྲུབ་རུང་སྒྲུབ་བཏུབ་ཟེར་སླབ་མས་ལགས། སངས་རྒྱས་ཤཱཀྱ་ཐུབ་པས་ཁོ་ར་གིས་གསུངས་འདུག། ང་ཡི་བསྟན་པ་ལུ་རིགས་དང་རུས་མི་གཙོ་ཟེར། སྒྲུབ་པ་གཙོ་ཟེར། ངེ་གི་བསྟན་པ་འདི་ལུ་རིགས་འདི་མཐོ་དྲགས་རིགས་འདི་དམན་དྲགས་ཀྱི་འབད་ཤེས་མི་ཤེས་ཟེར་ལོ་རྒྱུས་མེད་ཟེར། གཙོ་བོ་འདི་སྒྲུབ་པ་ཉམས་སུ་བླང་ནི་འདི་ཨིན་ཟེར་ཨ་ནི་གསུངས་བཞག་མས་ལགས། དེ་བཟུམ་སྦེ་ཕོ་མོ་བཟང་ངན་མེད་ཟེར་སླབ་མས་ལགས། སངས་རྒྱས་ཀྱི་ཆོས་འདི་སྒྲུབ་ནི་གི་དོན་དག་ལུ་ཆོས་ཕྱག་ཆེན་ཨིན་རུང་ཨིན། རྫོགས་ཆེན་ཨིན་རུང་ཨིན། དབུ་མ་ཨིན་རུང་ཨིན། དེ་བཟུམ་སྦེ་མདོ་ཡི་ཆོས་ཨིན་རུང་ཨིན། སྔགས་ཀྱི་ཆོས་ཨིན་རུང་ཨིན། ཨ་ནི་སྒྲུབ་ནི་གི་དོན་དག་ལུ་ཕོ་མོ་གི་ཁྱད་པར་ཡང་མེད་ཟེར་སླབ་མས། ཕོ་གིས་སྒྲུབ་བཏུབ་མོ་གིས་སྒྲུབ་མི་བཏུབ། མོ་གིས་སྒྲུབ་བཏུབ་ཕོ་གིས་སྒྲུབ་མི་བཏུབ་ཟེར་སླབ་མི་གི་བཟང་ངན་གྱི་ཁྱད་པར་ཡང་ག་ནི་ཡང་མེད་སྨ་རེ་ཟེར་སླབ་མས། ཆགས་སྡང་ཕྱོགས་རིས་ག་ནི་ཡང་མེད་ཟེར་སླབ་མས། ག་གིས་ར་སྒྲུབ་ས་ཅི་རུང་ར་ས་ལམ་མཐོ་དམན་གྱི་ཁྱད་པར་ག་ནི་ཡང་མེད་ཟེར་སླབ་མས། ཕོ་ཨིན་རུང་མོ་ཨིན་རུང་རང་གི་ཆོས་རྣམ་དག་འདི་སྒྲུབ་པ་ཅིན་ཏེ་རང་གི་རྒྱུད་ལུ་ཉམས་རྟོགས་འདི་ཚུ་འཁྲུངས་ཏེ་གི་སྦེ་མཆོག་དམན་ག་དེ་ཁྱད་པར་བ་བྱང་ཆུབ་སེམས་དཔའ་ལུ་ཏེ་ཕོ་མོ་མེད་ཟེར་སླབ་དོ་བཟུམ་སྦེ་ཨིན་ཟེར་ཨིན་པས་ལགས། ཆོས་ཀྱི་ཁ་ཐུག་ལུ་མནོ་བསམ་བཏང་ས་ཅི་རུང་ར་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་དབུ་མ་ཆེན་པོ་ཟེར་ཨ་ནི་འདི་ཚུ་ནམ་མཁའ་ལས་ཤར་ཡི་གི་ཉིམ་བཟུམ་ཅིག་ཨིན་ཟེར་སླབ་མས་ལགས། ནམ་མཁའ་ལས་ཤར་ཡི་གི་ཉིམ་འདི་གིས་ཏེ་དེ་གིས་མུན་པ་སེལ་ནི་ཨིན། དེ་གིས་མུན་པ་མི་སེལ་ཟེར། ཉིམ་འདི་གིས་ཨ་ནི་གིས་མུན་པ་སེལ་ཚུགས། ཨ་ནི་གིས་མུན་པ་སེལ་མི་ཚུགས་ཟེར་ལོ་རྒྱུས་མེད་ཟེར་མས། ཆོས་ཕྱག་ཆེན་རྫོགས་ཆེན་དབུ་མ་གསུམ་འདི་ལུ་མ་རིག་མུན་པ་སེལ་ནི་གི་དོན་དག་ལུ་གསལ་འགྲིབ་མེད་པར་མཉམ་ཏོག་ཏོ་སྦེ་ཡོད། གསལ་འགྲིབ་ཡོད་ཟེར་མི་འདི་ཆོས་འདི་གསུམ་ལུ་ཁྱད་པར་ཡོད་ཟེར་མི་འདི་ག་གིས་མ་གསུངས་ཟེར་ཨིན་པས་ལགས། ད་ཨ་ནི་ཏེ་ང་བཅས་ར་སྤྱིར་བཏང་གི་ཆོས་ཀྱི་ལོ་རྒྱུས་གསུངས་པས། ད་དེ་ལས་དོ་རུང་གསུངས་མས། དོ་རུང་རྒྱལཔོ་ཁྱོད་ར་ཟེར་སླབ་མས་ལགས། ནཱ་ཉན་ཟེར་སླབ་དོ་བཟུམ་ཨིན་པས། ད་འཛམ་བུ་གླིང་གི་སྤྱིར་བཏང་གི་ཏེ་འཛམ་བུ་གླིང་གི་རྒྱལ་ཁབ་ཨིན་རུང་ག་ཏེ་ཨིན་རུང་ད་དེ་ལས་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་འདི་ཚུ་འདྲ་མ་འདྲ་ཅིག་གི་ཐོག་ལས་སྦེ་སེམས་ཅན་གྱི་འགྲོ་དོན་ཏེ་ ཏེ་མཛེས་མཛེས་ས་ར་ཨིན་ཟེར་མས། དེ་གི་ནང་དོན་ཉིད་ལས་ད་གུ་རུ་རིན་པོ་ཆེ་ཉིད་ཀྱི་སྤྲུལ་པ་འདི་ཚུ་དེ་ལས་ཏེ་འཛམ་བུ་གླིང་གི་གྲོང་ཁྱེར་མཐའ་མེདཔ་ཅིག་མུ་མེདཔ་ཅིག་ནང་ལས་ཕར་ལུ་དེ་ལས་སྤྲུལ་པ་བསམ་གྱིས་མི་ཁྱབ་པ་ཅིག་སྟོན་ཏེ་གི་སྦེ་སེམས་ཅན་གྱི་འགྲོ་དོན་ཧེ་མ་ཡང་མཛད་ཅི། ནཱ་ལས་ཕར་ཡང་དེ་སྦེ་ར་ཨིན་ཟེར་སླབ་མས། ད་བོད་ལུ་བཟུམ་ཅིག་གི་ལོ་རྒྱུས་གཙོ་བོ་སྦེ་གསུངམ་ཨིན་མས། བོད་ལུ་ད་ལྟོ་གི་གནས་ཆེན་25ཟེར་གནས་ཆེན་དེ་ལས་གནས་ཕྲན་གྱངས་ཁ་མ་ཆོདཔ་ཅིག་ནང་ལུ་ད་དེ་ལས་ཏེ་ངེ་གི་སྐུ་དངོས་སྦེ་དེ་ལས་ཞབས་ཀྱིས་བཅགས། དེ་ལས་ཏེ་ས་རྡོ་རི་བྲག་ཐམས་ཅད་ལུ་སྦས་ཡོད་པའི་བྱིན་གྱིས་བརླབས། དེ་ལས་དེ་བཟུམ་སྦེ་དེ་ལས་ཏེ་ས་རྡོ་ཆུ་ག་ཏེ་གུ་ཏེ་ལས་ཕར་ལུ་གཏེར་གྱིས་བཀང་སྟེ་གི་སྦེ་དེ་ལས་བོད་ཀྱི་ཆོས་འཁོར་རྣམ་གསུམ་ཟེར་ཨ་ནི་བཟུམ་གྱིས་གཙོས་པའི་གི་དེ་ལས་ཏེ་ཕྱོགས་ཀྱི་མཐའ་ལུ་གཙུག་ལག་ཁང་གྲངས་མེདཔ་ཅིག་བཞེངས་པ་མ་ཚད་ཆོས་མདོ་དང་སྔགས་ཀྱི་བསྟན་པ་རྒྱུད་སྡེ་གསུམ་སྡེ་སྣོད་གསུམ་ཟེར་ཨ་ནི་བཟུམ་སྦེ་ཆོས་ཀྱི་འཁོར་ལོ་བསྐོར་ཡི་ཟེར་སླབ་མས། དེ་ལས་དེ་ར་མ་ཚད་ནག་ཕྱོགས་བདུད་ཀྱི་རིགས་འདི་ཚུ་ཏེ་གུ་རུ་རིན་པོ་ཆེ་གི་སྐབས་ལུ་ཡང་ལེ་ཤ་དམ་ལ་བཏགས་པའི་ལོ་རྒྱུས་ཡོདཔ་སྨོ་ལགས། ཨ་ནི་བཟུམ་སྦེ་ནག་ཕྱོགས་བདུད་ཀྱི་སྡེ་ལྷ་སྲིན་སྡེ་བརྒྱད་འདི་ཚུ་ཡང་དེ་ལས་ཏེ་དམ་ལུ་བཏགས་མངའ་འོག་ལུ་བཙུགས་ཏེ་གི་སྦེ་སངས་རྒྱས་ཀྱི་བསྟན་པ་སྲུང་བའི་གི་གཉེར་དུ་གཏོད་དེ་གི་སྦེ་ཡར་ལུ་ཆོས་སྐྱོང་གི་གྲངས་སུ་བཙུགས་སྦེ་ཡར་ལུ་ཏེ་དེ་སྦེ་ཆོས་སྐྱོང་གི་གྲངས་སུ་བཙུགས་མ་ཚུགས་ཚུགས་ཅི་རུང་ར་ཏེ་གནས་སྐབས་ཡུལ་འདི་ནང་གི་ཡུལ་ལྷ་གཞི་བདག་ཟེར་སངས་རྒྱས་ཀྱི་བསྟན་པ་སྲུང་མི་སྦེ་ད་ཨ་ནི་སྦེ་བསྐོས་ཅི་ཟེར་ཨིན་པས་ལགས། དེ་ལས་དེ་བཟུམ་སྦེ་བོན་གྱི་སྟོན་པ་འདི་ཚུ་གདོན་ཚུ་བོན་གྱི་སྟོན་པ་བསྣུབས་ཟེར་ཏེ་ལོག་ཅི་ར་ཐོན་ནི་འདུག་སྨོ་ལགས། བར་ཆད་ལམ་སེལ་འདི་ཚུ་ནང་ཨ་ནི་བཟུམ་སྦེ་ཏེ་གུ་རུ་རིན་པོ་ཆེ་འདི་ཚུ་བོད་ལུ་བྱོན་པའི་སྐབས་ལུ་བོན་གནམ་མེད་ས་མེད་དར་འདུག་པ་སྨོ་ལགས། ད་ཨ་ནི་བོན་གྱི་བསྟན་པ་བསྣུབས་པའི་ལོ་རྒྱུས་འདི་ཏེ་གུ་རུ་རིན་པོ་ཆེ་གི་བར་ཆད་ལམ་སེལ་ནང་ཡང་འདུག། དེ་ལས་ཕར་གུ་རུ་རིན་པོ་ཆེ་གི་རྣམ་ཐར་རྒྱས་པ་བཀའ་ཐང་གསེར་ཕྲེང་ཟེར་མི་འདི་ནང་ཡང་འདུག། ད་ཨ་ནི་འབདཝ་ད་ལུ་ད་རེས་ནངས་པ་ལ་ལུ་ཅིག་གིས་བོན་འདི་ད་རུང་ནང་པ་ཨིན་ཟེར་སླབ་མི་འདུག། ད་ཨ་ནི་འདི་ཚུ་འདི་བོན་འདི་ནང་པ་འདི་མེན་ཟེར་ཞུ་ནི་ཨིན་ལགས། ད་བོན་དང་དེ་ལས་ཆོས་ཟེར་དེ་ལས་ཏེ་ཆོས་འབད་མི་འདི་ནི་བན་དེ་དང་བོན་བོན་པོ་ཟེར་སོ་སོ་སྦེ་ར་འདུག་ཟེར་མནོཝ་མས་ལགས། ཨ་ནི་འབདཝ་ད་ལུ་བོན་འདི་དང་ནང་པ་འདི་ཏེ་ཆོས་འདི་གཅིག་འདི་རྩ་དང་སྤུ་ལས་ར་མེན་ཟེར་ཞུ་ནི་ཨིན་ལགས། བོན་ཆོས་འདི་དང་ནང་པའི་ཆོས་འདི་སོ་སོ་ར་ཨིན་ལགས། ད་ཨ་ནི་སྦེ་དེ་ལས་ཏེ་བོན་དང་དེ་ལས་མུ་སྟེགས་པའི་གི་ཆོས་འདི་ཚུ་དེ་ལས་ཏེ་བསྣུབས་ཏེ་གི་སྦེ་དེ་ལས་ཏེ་ཆོས་ངན་པ་འདི་ཚུ་ཚར་བཅད་དེ་གི་སྦེ་ཏེ་མཐར་བཤུད་བཏང་སྟེ་གི་སྦེ་ང་ཨིན་ཅི་མིན་ཅི་བོན་ཆོས་འབད་དགོ་ཟེར་བ་ཅིན་ཏེ་སྡོད་ཐབས་མི་ཆོག་ཟེར། ཏེ་རང་ཆ་ར་བོན་ཆོས་འབད་དགོ་པ་ཅིན་བོན་ཆོས་ར་འབད་ཟེར་མཐར་བཤུད་བཏངམ་ད་ལུ་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མ་ཡང་བོན་ཆོས་ལེ་ཤ་དར་ཡོད་མི་འདི་ད་ཨ་ནི་བོད་ལས་མཐར་བཤུད་པའི་གི་སྐབས་ལུ་ཏེ་ལ་ལུ་གིས་ད་ང་བོན་ཆོས་འདི་མི་འབད། ང་ནང་པའི་གི་ཆོས་འདི་འབད་ནི་ཨིན་ཟེར་ཏེ་ཁས་བླངས་སྦེ་འབདཝ་ད་ལུ་ཏེ་ཡར་བཞག་པའི་ལོ་རྒྱུས་འདུག། ཏེ་ལ་ལུ་གིས་རུང་ང་དགའ་རུང་སྐྱོ་རུང་ལེགས་རུང་བཙོག་རུང་ར་ང་ཨིན་ཅི་མིན་ཅི་བོན་གྱི་ཆོས་འདི་འབད་དགོ་ཟེར་སླབ་པའི་སྒང་ལས་དེ་ལས་ཡར་མ་བཞག་པར་མཐར་བཤུད་བཏང་འདུག་པ་སྨོ་ལགས། བོད་ཀྱི་རྒྱལ་ཁབ་འདི་གི་མཐའ་མ་ལུ་མཐར་བཤུད་བཏངམ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཡང་ད་ཨ་ནི་སྦེ་འོང་མི་འདི་ད་ཨ་ནི་ཨིན་ཟེར་སླབ་མས་ལགས། ཏེ་དེ་གི་སྐབས་ལུ་ཚུ་ལུ་བོན་འདི་ཚུ་གིས་སྨོན་ལམ་དེ་སྦེ་བཏབ་ཅི་ཟེར་མས་པ་ལགས། བོན་ཆོས་དབུས་ནས་ནུབ་ག་ཅི་ལོ། དམ་ཆོས་དབུས་ནས་ནུབ་བཅུག། བོན་ཆོས་མཐའ་ནས་དར་བཅུག་ཟེར། ཨ་ནི་བཟུམ་སྦེ་གི་སྨོན་ལམ་འདི་གིས་སྦེ་འབད་ཞིནམ་ཏེ་བོད་ཀྱི་རྒྱལ་ཁབ་འདི་ལས་རང་བཙན་ནི་ཤོར། དེ་ལས་ཏེ་ཆོས་འདི་ཚུ་ཨ་ནི་སྦེ་ཉམས་འགྱོ་མི་ཚུ་རྐྱེན་རྒྱུ་དང་རྐྱེན་ལེ་ཤ་འདུག་པ་ལགས། བོད་ཀྱི་རྒྱལ་ཁབ་འདི་ནང་ལུ་འདྲ་མ་འདྲ་ཅིག་ཤེས་ནི་འདུག། ད་ལྟོ་ནཱ་བཟུམ་ཅིག་འབད་ཟེར་ཅི་རུང་ར་ད་ཨ་ནི་སྦེ་དེ་ལས་ཏེ་ག་དེ་སྦེ་ཨིན་ཟེར་ཅི་རུང་ར་ད་ད་ལྟོ་ནཱ་གི་ཚིག་དང་འཁྲིལ་བ་ཅིན་ད་ཨ་ནི་སྦེ་མཐར་བཤུད་ཅི་ཟེར་ཨིན་པས་ལགས། ཏེ་ནང་པ་སངས་རྒྱས་པའི་གི་བསྟན་པ་འདི་མི་ནུབ་རྒྱལ་མཚན་ལྟ་བུ་སྦེ་ཏེ་ངེ་གི་སྐབས་ལུ་ཏེ་བོད་ཀྱི་ལུ་ཨ་ནི་སྦེ་བཙུགས་ཅི་ཨིན་ཟེར་གསུངམ་ཨིན་པས་ལགས། དེ་ལས་བསྟན་སྲུང་དམ་ཅན་རྒྱ་མཚོ་འདི་ཚུ་གིས་དེ་ལས་ཏེ་ཕྲིན་ལས་འདི་ཚུ་མཛད་ནི་གི་ཁས་བླངས་ད་ཨ་ནི་སྦེ་འབད་དེ་གིས་སྦེ་སངས་རྒྱས་ཀྱི་བསྟན་པ་འདི་དེ་ལས་ཏེ་གངས་ལས་ཉི་མ་ཤར་དོ་བཟུམ་སྦེ་སེམས་ཅན་ལུ་བདེ་སྐྱིད་ཨ་ནི་སྦེ་སྤྲོད་ཅི་ཨིན་ཟེར་ཨིན་པས། ད་ཨིན་རུང་ར་དོ་རུང་དུས་མ་འགྱོ་ཡི་འགྱོ་ཡི་ར་ད་དུས་ངན་པ་འདི་ཚུ་ཡར་ཤར། དེ་ལས་དོ་རུང་བདུད་འདི་ཚུ་ཁ་བཏགས་འོང་མས་ག། ཏེ་བདུད་འདི་ཚུ་ཁ་བཏགས། ནག་ཕྱོགས་བདུད་ཀྱི་འདྲེ་སྲིན་འབྱུང་པོ་འདི་ཚུ་ཁ་བཏགས། སངས་རྒྱས་ཀྱི་བསྟན་པ་འདི་མར་ཉམས། ཨ་ནི་སྦེ་འགྱོ་བའི་སྒང་ལས་དོ་རུང་ཕྱོགས་བཅུ་དག་པའི་ཞིང་ཁམས་ལས་དེ་ལས་ཏེ་ཡར་མགུ་ལས་ཐོན་དོ་བཟུམ་སྦེ་དེ་ལས་ལྷ་ཡི་བུ་དོན་གྲུབ་ཁྱོད་ད་ཨ་ནི་སྦེ་འཁྲུངས་ས་བོད་ལུ་སྦེ་ཏེ་གེ་སར་རྒྱལ་པོའི་གི་སྤྲུལ་པ་ཨ་ནི་སྦེ་སྐྱེ་བ་ལེན་པ་སྦེ་དེ་ལས་བཏང་བཏངམ་ཨིན་ཟེར། ད་ཁྱོད་ར་གིས་འབད་ཟེར་ཅི་རུང་ར་ཏེ་ལུང་བསྟན་དང་འཁྲིལ་ཏེ་གིས་སྦེ་འདྲེ་སྲིན་གདུག་པ་ཅན་འདི་ཚུ་དམ་ལ་བཏགས། དེ་ལས་ཏེ་ཉན་མ་བཏུབ་མི་འདི་ཚུ་བསྒྲལ། མདོ་སྔགས་སངས་རྒྱས་ཀྱི་བསྟན་པ་འདི་ཚུ་གཞི་བཙུགས་གནང་། བསྟན་པ་སྐྱོང་སྟེ་གིས་སྦེ་ད་ཁྱོད་ར་གིས་མངགས་པའི་གི་བུ་གི་དོན་ཆེན་སྒྲུབ་ཟེར་ཏེ་བཏང་མི་གི་མི་གིས་དེ་གི་དོན་དག་སྒྲུབ་སྟེ་གིས་སྦེ་འབད་ཞིནམ་ད་ཁྱོད་ར་གི་ལཱ་དང་བྱ་བ་འདི་ཚུ་ཏེ་ཚར་བ་མ་ཚད་ད་ལྟོ་ཁྱོད་ད་རྫུ་འཕྲུལ་ཐོགས་པ་མེད་པའི་གི་ཐོག་ལས་སྦེ་ དེ་ལས་ཏེ་རྒྱལ་བ་རིགས་ལྔ་གི་ཞིང་ཁམས་འདི་ཚུ་ནང་ལས་ཕར་ལུ་ཁམས་ས་བཟུམ་སྦེ་ཏེ་ང་བཅས་ར་བཟུམ་ཅིག་འབད་བ་ཅིན་ཁམས་ས་བཟུམ་སྦེ་དེ་ལས་ཏེ་བཤལ་བ་བཟུམ་སྦེ་མས་ལགས། མི་སྤྱིར་བཏང་བཟུམ་སྦེ་ད་ཨ་ནི་སྦེ་ཏེ་བྱོན་ཏེ་འདུག་ཟེར་ཨིན་པས། ད་ནཱ་མ་བཞུགས་པར་དོ་རུང་འཕྲལ་ཐེངས་མ་ཅིག་གླིང་དཀར་སྟོད་ལུ་ལོག་སྟེ་གི་སྦེ་བྱོན་ཟེར་སླབ་མས། ད་ཨ་ནི་བྱོན་ཞིནམ་ལས་སེམས་ཅན་སྤྱིར་བཏང་དང་ལྷག་པར་དུ་གླིང་གི་མི་སེར་འདི་ཚུ་ལུ་ཐེག་པ་གསུམ་གྱི་ཆོས་ཀྱི་འཁོར་ལོ་འདི་ཚུ་རང་རང་སོ་སོ་གི་བློ་དང་འཚམས་པ་སྦེ་ད་ཨ་ནི་སྦེ་བསྐོར་གནང་དགོ་ཟེར་ཨིན་པས་ལགས། ད་དེ་ལས་ཏེ་ཆོས་ཀྱི་འཁོར་ལོ་བསྐོར་ཙམ་ཅིག་གིས་མི་བཏུབ། ཁྱོད་ར་སྒོམ་རེ་གནང་དགོ་ཟེར་སླབ་མས་ལགས། ད་ཨོ་རྒྱན་ཉིད་ཀྱི་གནས་ཆེན་25་དང་གནས་ཕྲན་དེ་ལས་གྱངས་ཁ་མ་ཆོདཔ་སྦེ་ད་ཨ་ནི་སྦེ་ཡོད་ཟེར་སླབ་མས། ད་ཨ་ནི་འདི་ཚུ་ནང་ལས་ཕར་དོ་རུང་གནས་ལུ་བྱིན་གྱིས་བརླབས་ནི་ཕྱི་གི་ཕྱིས་སུ་དེ་ལས་ཏེ་སངས་རྒྱས་ཀྱི་བསྟན་པ་དར་ནི་གི་ཐབས་དང་རྟེན་འབྲེལ་གྱི་སྦེ་འབད་ཞིནམ་ཨོ་རྒྱན་ང་གིས་བྱིན་གྱིས་བརླབས་པའི་གི་གནས་ཆེན་ད་ཨ་ནི་ཚུ་ནང་ལས་ཕར་ལུ་ཏེ་ལ་ལུ་ནང་ལོ་ལ་ལུ་ནང་ཟླཝ་ལ་ལུ་ནང་ཞག་ལ་ལུ་ནང་ཉིནམ་སྦེ་ཏེ་མཚམས་དང་སྒྲུབ་པ་འདི་ཚུ་ཏེ་གནང་དགོ་ཟེར། ད་དེ་ལས་ད་གླིང་ལུ་གླིང་གི་རྒྱལ་རབས་12་ཟེར་འདུག་པ་སྨོ་ཡར་འགོ་ལས་ཐོན་ཏེ་པ། ཨ་ནི་དང་ད་གླིང་གི་དཔའ་བརྟུལ་འདི་ཚུ་རིམ་པ་བཞིན་དུ་དེ་ལས་ཏེ་ལ་ལུ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་ངོ་མ་ཨིན་པས། ཏེ་ལ་ལུ་ང་བཅས་ར་གི་འགྲོ་བ་མི་ངོ་རང་བཞིན་ཨིན་པས། ད་ཨ་ནི་འདི་ཚུ་ག་དེ་སྦེ་ཨིན་ཟེར་ཅི་རུང་ཁོང་ཆ་ཁྱབ་སྦེ་ད་མི་རྟག་ལྔ་པའི་ལམ་དུ་ཐལ་ཏེ་གི་སྦེ་དེ་ལས་རིམ་པ་བཞིན་དུ་ཁོང་ཆ་ཁྱབ་སྦེ་གཤགས་ཤི་བའི་སྐབས་སུ་ལུ་ད་ལམ་སྟོན་འདི་ཚུ་དེ་ལས་ཨ་ནི་རིགས་དྲུག་འཁོར་བའི་གནས་ནང་ལུ་ཕར་མ་འཁྱམས་ནི་གི་དོན་དག་ལུ་དེ་ལས་ཏེ་ལམ་སྟོན་འདི་ཚུ་གནང་དགོ་ཟེར། དེ་ལས་འདི་ར་མ་ཚད་ད་དོ་རུང་སེམས་ཅན་གྱི་དོན་དག་ལུ་དམྱལ་ཁམས་ལུ་བྱོན་དགོཔ་ཡོད་ཟེར། ཁྱོད་དམྱལ་བ་ནང་ལུ་མར་བྱོན་ཞིནམ་ལས་ད་དེ་ནང་ལུ་ཆོས་འདི་ཚུ་གསུངས་ཞིནམ་ལས་ཏེ་བདེ་བ་ལུ་བཀོད་པ་ལུ་དེ་ལས་བྱོན་དགོ་ཟེར། དེ་ལས་དེ་ར་མ་ཚད་ཁྱོད་ལུ་ལྟ་བུ་ན་བུ་ར་དུས་ཚོད་དུས་ཚོད་ཁར་ལུ་ཏེ་ལུང་བསྟན་གནང་མི་འདི་ག་སྨོ་ཟེར་བ་ཅིན་མ་གཅིག་གྲུབ་པའི་རྒྱལ་མོ་འདི། ད་ང་བཅས་རྫོང་ཁ་ནང་འབད་བ་ཅིན་ད་ཨ་ནི་ཐུགས་རྗེ་ཅན་ཟེར་སླབ་མས་སྨོ། ལོག་ཅི་ར་ཨ་ནི་ཐོན་འདུག། ད་ཨ་ནི་མ་གཅིག་གྲུབ་པའི་རྒྱལམོ་འདི་ཨིན་ཟེར་མས། ད་ཨ་ནི་གིས་ཧེ་མ་ཡང་ཁྱོད་ལུ་གནང་ཡི། དོ་རུང་ནཱ་ལས་ཕར་ཚུན་ཚོད་ལུང་བསྟན་འདི་ཚུ་ཏེ་རབ་དང་རིམ་པ་སྦེ་གནང་འོང་། ད་ཨ་ནི་འབད་ནི་འདི་གིས་ད་མ་གཅིག་གྲུབ་པའི་རྒྱལམོ་འདི་གིས་ལུང་བསྟན་ནམ་བྱུང་ས་ཟེར་ཅི་རུང་ར་ཨ་ནི་དང་འཁྲིལ་ཏེ་གི་སྦེ་ཁྱོད་འཛམ་བུ་གླིང་ལུ་དེ་ལས་ཏེ་ཁྱོད་རའི་གི་ལཱ་གི་འཕྲོ་མཐུད་འདི་ཚུ་ཏེ་ཕར་བསྐྱང་དགོ་ཟེར། ད་ནམ་ཅིག་གི་ཚེ་ད་སྐུ་ཉིད་ཀྱི་འགྲོ་དོན་འཕྲིན་ལས་འདི་ཚུ་རྫོགས་པའི་སྒང་ལས་སངས་རྒྱས་གཤགས་ནི་འདུག་སྨོ་ལགས། ཨ་ནི་བཟུམ་སྦེ་བུ་གེ་སར་རྒྱལཔོ་ཁྱོད་ད་ཁྱོད་རའི་གི་སྐུ་ཉིད་ཀྱི་གདུལ་བྱ་འདི་རྫོགས་ཏེ་གི་སྦེ་ནམ་དུས་ལ་བབ་པའི་ཚེ་ད་སྐུ་གསུམ་ཁྱོད་རའི་གི་སྐུ་གསུང་ཐུགས་ཀྱི་ངོ་བོ་འདི་རིགས་གསུམ་སྤྲུལ་པའི་དཀྱིལ་འཁོར་ལུ་ཡར་བསྡུ་ཞིནམ་ལས་ད་ཡོན་ཏན་འཕྲིན་ལས་ཀྱི་རོལ་པ་ཨ་ནི་ཨོ་རྒྱན་པདྨ་འབྱུང་གནས་ཡབ་དང་ཡུམ་གཉིས་ཀྱི་ཐུགས་ཀ་ལུ་ཡར་བསྡུ་ནི་ཨིན་ཟེར། དེ་སྒང་ལས་ཡར་བྱོན་ནི་སྤྲུལ་པ་ཡར་བསྡུ་ནི་ལོ་རྒྱུས་ཨིན་པས། དེ་ལས་ཏེ་པཎ་གྲུབ་ཁོ་ཁྱོད་ཀྱི་འཁོར་ནང་ལུ་དཔའ་བརྟུལ་དང་དེ་ལས་ཏེ་དེ་ལས་ལ་ལུ་ཅིག་མར་འཁོར་སྦེ་དེ་ལས་ཏེ་ལེ་ཤ་འདུག་པ་སྨོ་ལགས། ཨ་ནི་འདི་ཚུ་དེ་ལས་ཏེ་མཁའ་འགྲོ་མའི་གི་སྤྲུལ་པ་བུམོ་ལེ་ཤ་འདུག། ཨ་ནི་འདི་ཚུ་ག་ར་རེ་རེ་བཞིན་དུ་ཚོགས་ཞིང་བསྡུ་དོ་བཟུམ་སྦེ་གཅིག་གིས་གཅིག་ལུ་ཐིམ་སྟེ་གི་སྦེ་རིམ་པ་བཞིན་དུ་ཁོང་ར་ཆ་ཁྱབ་སྦེ་ད་ང་བཅས་ར་སྤྱིར་བཏང་གི་མིག་གིས་མཐོང་སྣང་ལུ་བཟུམ་ཅིག་འབད་བ་ཅིན་ཤི་ཤི་སྦེ་འགྱོ་དོ་བཟུམ་སྦེ་ཏེ་ཨ་ནི་སྦེ་མཐོང་ནི་ཨིན་པས། ཏེ་ངོ་མ་བཟུམ་ཅིག་འབད་བ་ཅིན་ལྷ་ཡི་དཀྱིལ་འཁོར་དེ་ཡར་བསྡུ་དོ་བཟུམ་སྦེ་བསྡུ་འགྱོ་ནི་མས། ཏེ་ད་ཨ་ནི་བཟུམ་སྦེ་ཏེ་རིམ་པ་བཞིན་དུ་འོང་དགོ་ཟེར། ད་ད་ལྟོ་ཁྱོད་དུས་ཚོད་མ་བབ། ཁྱོད་ཐེངས་མ་ཅིག་འཛམ་བུ་གླིང་ནང་ལོག་སྟེ་གི་སྦེ་མར་བྱོན་ཞིནམ་ལས་དེ་ལས་ཏེ་གླིང་ལུ་ད་ཨ་ནི་སྦེ་འགྲོ་དོན་འཕྲིན་ལས་དེ་ལས་ཏེ་མཛད་དགོཔ་དེ་ལས་ལེ་ཤ་ཡོད་ཟེར་ཨིན་པས་ལགས། ད་རང་ནཱ་བཞག་གེ་ལགས། ཏེ་གླུ་འདི་གི་འཕྲོ་འདི་ནངས་པ་ལུ་ཞུ་གེ་ལགས།